བཅོམ་ལྡན་སྣང་མཛད་སྲས་ཀྱི་ཐུ་བོ་ཀུན་ཏུ་བཟང་པོ་རྒྱལ་བའི་མཐུ་སྟོབས་ཀྱི་རྡོ་རྗེ་ལ་ནང་འཛིན་ཏེ་བང་ག་ལ། རྗེ་བཙུན་ཏི་ལིའི་ཞབས་ལ་གསོལ་བ་འདེབས། ད་རྒྱ་གར་ནང་གི་གྲུབ་ཆེན་ད་ཏི་ལི་པའི་གི་རྣམ་ཐར་ཞུ་བའི་སྒང་ཡོད། ད་ཏི་ལི་པའི་གི་རྣམ་ཐར་འདི་ལུ་གདུལ་བྱ་དམན་པ་དང་མཐུན་པ་སྦེ་ཏེ་ད་ང་བཅས་ར་བཟུམ་སྦེ་ར་ལམ་སྦྱང་ཚུལ་བསྟན་པའི་གི་རྣམ་ཐར་ཅིག། གདུལ་བྱ་མ་ཅོག་འཐདཔ་ཡང་མེན། ཡང་གནམ་མེད་ས་མེད་ཚོགས་སྦོམ་བསག་སོགས་སྦེ་མེན་པར་རན་ཏོག་ཏོ་བར་མ་དང་བསྟུན་ཏེ་སྦེ་ད་སྤྲུལ་པའི་སྐུ་ཨིནམ་བསྟན་ཚུལ་ཅིག། གདུལ་བྱ་མཆོག་ཏེ་གནམ་མེད་ས་མེད་ཚོགས་བསག་སོགས་བསོད་ནམས་ཆེ་དྲགས་ཨ་ནི་དང་མཐུན་པ་སྦེ་ཏེ་རྫོགས་པའི་སངས་རྒྱས་ཨིནམ་ཏེ་བསྟན་ཚུལ་སྦེ་ཏེ་རྣམ་ཐར་ཁག་གསུམ་ཡོད་པས། ཏེ་ཁག་གསུམ་ཡོད་པའི་ནང་ལས་ད་ང་བཅས་ར་བཟུམ་སྦེ་ཏེ་འཁྲུངས་པའི་གི་ཚུལ་བསྟན། དེ་ལས་ལམ་སྦྱང་ཡི་གི་ཚུལ་བསྟན། ད་བཀའ་བབས་བཞིའི་བླ་མ་འདི་ཚུ་བསྟེན། དེ་ལས་གྲུབ་པ་ཐོབ་པའི་ཚུལ་བསྟན་མི་གི་རྣམ་ཐར་འདི་ད་དེ་ཚེ་གི་ནང་ལས་ཞུ་ཚར་སོང་། ད་ད་རིས་ཀྱི་འདི་ད་གདུལ་བྱ་འདི་ད་གནམ་མེད་ས་མེད་དབང་པོ་རྣོ་དྲགས་བསོད་ནམས་གནམ་མེད་ས་མེད་བསག་སོགས་པའི་གི་གདུལ་བྱ་ཡང་མེན། དབང་པོ་རྟུལ་དྲགས་བསོད་ནམས་རྩ་ལས་མེད་མི་གི་གདུལ་བྱ་དམན་པ་ཡང་མེན་པར་ཏེ་གདུལ་བྱ་རན་ཏོག་ཏོ་ཅིག་གི་ཏེ་སྣང་ཚུལ་དང་བསྟུན་ཏེ་སྦེ་ད་སངས་རྒྱས་སྤྲུལ་པའི་སྐུ་ཨིནམ་བསྟན་ཚུལ་འདི་ཏེ་ནཱ་ལས་མར་ཞུ་ནི། ད་འདི་ག་དེ་སྦེ་སྨོ་ཟེར་བ་ཅིན་ད་རྣལ་འབྱོར་མ་ཙིནྟོ་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་རྣལ་འབྱོར་མ་འདི་ཏེ་དེ་ལས་ཆང་བཙོང་སྡོད་མི་ཅིག་འདུག་མས། ཏེ་རྒྱ་གར་ནང་ལུ། ད་ཨ་ནཱ་ལུ་རྣལ་འབྱོར་མ་ཙིནྟོ་ཟེར་མི་གི་རྣལ་འབྱོར་མ་ཆང་བཙོང་སྡོད་མི་དེ་འབད་ས་ལུ་ཏེ་རྣལ་འབྱོར་ཐིག་ནག་ཟེར་མི་གི་ཏེ་རྣལ་འབྱོར་ཅིག་འོང་སྟེ་སྦེ་ཆང་ཉོ་ཉོཝ་ཨིན་ཟེར། ཆང་ཉོ་སྟེ་སྦེ་རྣལ་འབྱོར་འདི་གིས་ཨ་ནི་རྣལ་འབྱོར་མ་འདི་ལུ་ད་ཁྱོད་ཀྱི་ཆང་གི་རིན་ག་ཅི་དགོ་ནི་སྨོ་ཟེར་དྲིཝ་ད་ལུ་ད་ཨ་ནི་རྣལ་འབྱོར་མ་འདི་གིས་ད་ང་བུ་དགོ་ནི་ཟེར་སླབ་ལོ་ཨིན་པས། དེ་འབདཝ་ལས་ཏེ་རྣལ་འབྱོར་ཐིག་ནག་ཡོད་ཟེར་མི་འདི་རྣལ་འབྱོར་ད་ཨ་ནི་སྐུ་གཟུགས་ཀྱི་མདོག་འདི་ཨ་ཙི་ཅིག་ཧོནམ་ཚ་ཅིག་སྦེ་ཡོད་དོ་མས། དེ་འབད་ནི་རྣལ་འབྱོར་ཐིག་ནག་ཟེར་སླབ་དོ་ཨིན་པས། ཨ་ནི་རྣལ་འབྱོར་འདི་ཏེ་ཕྱི་རུ་ནུབ་མོ་ད་ཨ་ནི་རྣལ་འབྱོར་མ་ད་ཙིནྟོ་ཟེར་མི་ཆང་བཙོང་མི་འདི་འབད་ས་ནུབ་མོ་ནཱ་སྡོད་ད་ཡི་ཟེར་མས། དེ་ལས་ནཱ་སྡོད་ཞིནམ་ལས་ནུབ་མོ་ཨ་ནི་རྣལ་འབྱོར་མ་ཙིནྟོ་ཟེར་མི་འདི་དང་ད་རྣལ་འབྱོར་ཐིག་ནག་གཉིས་ཏེ་ད་ང་བཅས་ར་ཆགས་པ་ཅིག་བྱིན་མས། ད་འཁྲིག་པ་ཅིག་བྱིན་མས། ཏེ་དྲོ་པ་འབདཝ་ད་ལུ་ཨ་ནི་རྣལ་འབྱོར་འདི་ད་སྐུ་མདོག་ཐིག་ནག་འབད་མི་འདི་ག་ཏེ་མེདཔ་ཡར་སོ་ཟེར་མས། རྣལ་འབྱོར་མ་ཙིནྟོ་གིས་བལྟ་བའི་སྒང་ལས། ཏེ་ག་ཏེ་ཡར་སོ་ག་ཟེར་མནོ་བལྟཝ་ད་ལུ་ཨ་ནི་རྣལ་འབྱོར་འདི་གི་ཤུལ་ནང་ལུ་ད་ཤིང་གི་བཟོ་བཟོཝ་རྡོ་རྗེ་ཅིག་འདུག་ཟེར་མས། ཨ་ནི་ཤིང་གི་བཟོ་བཟོཝ་རྡོ་རྗེ་འདི་རྣལ་འབྱོར་མ་ཙིནྟོ་གིས་ཚུར་ལེནམ་ད་ལུ་ད་རྡོ་རྗེ་འདི་འོད་སྦེ་ཞུ་ཞིནམ་ལས་རྣལ་འབྱོར་མ་ཙིནྟོ་གི་གཟུགས་ཁ་ལུ་ཐིམ་ཡར་སོ་ཡི་ཟེར་མས། ད་ཨ་ནི་གི་ལོ་འདི་ནང་ལུ་ད་ཨ་ལུ་ཅིག་སྐྱེས་ཡི་ཟེར་མས། ཨ་ནི་ད་གྲུབ་ཆེན་ཏི་ལི་པ་ཨིན་ཟེར་མས། ད་རྣལ་འབྱོར་པ་ཨ་ནི་ཆང་ཉོ་ཞིནམ་ལས་ཏེ་ཕྱི་རུ་ནུབ་མོ་རྣལ་འབྱོར་མ་འདི་འབད་ས་སྡོད་མི་གི་རྣལ་འབྱོར་འདི་ཏེ་ལ་ལུ་ཅིག་གིས་རྒྱ་གར་གྱི་གྲུབ་ཆེན་བི་རུ་པ་ཨིན་ཟེར་སླབ་ཨིན། ལ་ལུ་ཅིག་གིས་རྒྱ་གར་གྱི་གྲུབ་ཆེན་ཌོམ་བི་ཧེ་རུ་ཀ་ཟེར་མི་ཅིག་ཨ་ནི་ཨིན་ཟེར་སླབ་ཨིན་ཟེར་མས། དེ་ལས་ཨ་ནི་རྣལ་འབྱོར་ད་གྲུབ་ཆེན་བི་རུ་པ་ཨིན་རུང་ཌོམ་བི་ཧེ་རུ་ཀ་ཨིན་རུང་ཨ་ནི་རྣལ་འབྱོར་གྲུབ་ཐོབ་འདི་གིས་ཁྱིད་དེ་སྦེ་ད་ཨ་ནི་ཨ་ལུ་འདི་ད་ཏི་ལི་ཨིན་པས། ཤར་ཕྱོགས་ཀྱི་རི་མེ་དཔུང་འཁྲིགས་པའི་གི་དུར་ཁྲོད་ཟེར་མི་འདི་ནང་ལུ་ཁྱིད་སོང་ཡི་ཟེར་མས། ད་ཕྱོགས་ཤར་ཕྱོགས་ཁ་ཐུག་ཨིན་དོ་མས། རི་མེ་དཔུང་འཁྲིགས་པའི་དུར་ཁྲོད་ཟེར་ས་ཆ་གི་མིང་ཨིན་མས། ཏེ་ཨ་ནཱ་ལུ་ཁྱིད་ལྷོདཔ་ད་ལུ་ཏི་ལི་པ་ད་ཆུང་ཀུ་སྦེ་ཨ་ནཱ་བྱོནམ་ད་ལུ་ཏེ་ང་བཅས་ར་དཔལ་ཕྱག་ན་རྡོ་རྗེ་ཡོདཔ་རིགས་གསུམ་རྣམ་འཕྲུལ་ཏེ་ཨ་ནི་ཕྱག་ན་རྡོ་རྗེ་འདི་ཨ་ལུ་ལོ་8་འབད་མི་གི་ཚད་ཙམ་སྦེ་སྡོད་ནུག་ཟེར་མས། ད་དཔལ་ཕྱག་ན་རྡོ་རྗེ་གིས་ཏེ་ཏི་ལི་ལུ་ཞལ་གཟིགས། དེ་ལས་གསང་སྔགས་ཀྱི་ཆོས་འདི་ཚུ་ག་ར་གནང་སྦེ་འབདཝ་ད་ཏི་ལི་པ་གིས་འདི་ཚུ་ག་ར་ཐུགས་སུ་ཆུད་དེ་ཡི་ཟེར། ཏེ་ཏི་ལི་པ་གིས་ཏེ་ཚུ་ལུ་ཏེ་རྒྱ་གར་གྱི་གྲུབ་ཆེན་གཞན་དང་གཞན་ལས་ཏེ་གསན་པའི་གི་ཚུལ་བསྟན་གནང་ཡི་ཟེར་མས་གསང་སྔགས་ཆོས། ཏེ་ད་ད་ཅི་གདུལ་བྱ་ཏེ་དབང་པོ་རྟུལ་པོ་དང་མཐུན་པར་བསྟན་པའི་རྣམ་ཐར་ནང་འབད་བ་ཅིན་ད་ཏི་ལི་པ་གིས་ཏེ་བཀའ་བབས་བཞི་གི་བླ་མ་འདི་ཚུ་རིམ་པ་བཞིན་དུ་བསྟེན་གསང་སྔགས་ཀྱི་ཆོས་ཞུ་སྟེ་སྦེ་ལོ་རྒྱུས་འབད་དོ་སྨོ་ཤིག་ན། ད་ད་ལྟོ་གི་ནང་ཨིན་པ་ཅིན་ཏེ་དཔལ་ཕྱག་ན་རྡོ་རྗེ་གི་ཞལ་གཟིགས་ཕྱག་ན་རྡོ་རྗེ་ལས་གསང་སྔགས་ཆོས་གསན་པའི་གི་ལོ་རྒྱུས་འབད་དོ། ད་ཨིན་རུང་ཨ་ཚུ་གི་ལོ་རྒྱུས་འདི་ཚུ་ཏེ་མ་འགྲིག་མི་འགལ་བ་མེད་ཟེར་མས། ཏེ་ད་ཏི་ལི་པ་ཁོ་ར་གིས་ར་ཁོ་གྲུབ་པ་ཐོབ་ཚར་འདི་གིས་དུས་སྟབས་གཅིག་སྦེ་སྤྲུལ་པ་བརྒྱ་བརྒྱ་སྦེ་སྟོན་དགོ་རུང་དུས་སྟོན་ཚུགས་ཟེར་ཞལ་བཞེས་ཡོད་ཟེར་མས། དེ་འབད་ནི་གི་བླ་མ་གྲུབ་ཐོབ་འདི་ཚུ་ཏེ་ང་བཅས་ཀྱིས་ཧ་གོ་མ་ཚུགས་པས། ཏེ་ད་རྣམ་ཐར་ད་དུས་གཅིག་ལུ་ཏེ་ད་གཉིས་སྦེ་བྱོན་པའི་གི་ཚུལ་ཏེ་རྣམ་ཐར་འདྲ་མི་འདྲ་བ་བསྟན་པའི་ཨ་ནི་སྦེ་བྱོན་དོ་ཨིན་པས། ད་ཨ་ནཱ་ཚུན་ཚོད་འདི་གིས་ད་རྣལ་འབྱོར་གྲུབ་ཆེན་ཏི་ལི་པ་འདི་གདུལ་བྱ་བར་མ་དང་མཐུན་པ་སྦེ་སངས་རྒྱས་སྤྲུལ་པའི་སྐུ་ཨིནམ་བསྟན་ཚུལ་འདི་ཨིན་པས། ཏེ་ད་ནཱ་ལས་མར་ད་གདུལ་བྱ་མཆོག་དང་མཐུན་པ་གདུལ་བྱ་མཆོག་ཟེར་ག་ལས་གནམ་མེད་ས་མེད་བསོད་ནམས་བསགས་དབང་པོ་རྣོན་པོ་ཨ་ཚུ་གི་སྣང་བ་དང་མཐུན་པ་སྦེ་རྫོགས་པའི་སངས་རྒྱས་ཨིནམ་བསྟན་ཚུལ་འདི་ཞུ་དགོཔ། གྲུབ་ཆེན་ཏི་ལི་པ་འདི་ཛ་གོ་ར་ཟེར་མི་གི་ཁོ་རའི་གི་གཡུས་ཁ་ལུ་ཨ་ལུ་སྦེ་བཞུགས་པའི་སྐབས་ལུ་ཤིང་ཨ་གུ་ར་ཅིག་གི་ཤིང་གི་སྦོ་ལོགས་ཁ་ལུ་ཡི་གེ་ཅིག་ལྷག་སྦེ་སྡོད་སྡོདཔ་ཨིན་ཟེར་མས། ང་བཅས་འབད་བ་ཅིན་ཡི་གུ་ལྷག་སྡོད་སྡོདཔ་མས། ད་ཨ་ནི་ཡི་གུ་ལྷག་སྡོད་དོ་ཨམ་སྲུ་ཅིག་འོང་སྟེ་སྦེ་ཁྱོད་ཀྱི་གཡུས་ཨའི་ཨ་པ་ཁྱོད་ར་གི་མིང་ག་ཅི་སླབ་སྨོ་ཟེར་ཏེ་དྲི་དྲིཝ་ཨིན། ཏེ་ད་ཨ་ནི་ཨམ་སྲུ་འདི་གི་ལན་ལུ་ད་ཏི་ལི་པ་གིས་དེ་སྦེ་གསུངས་གནང་ནུག་མས། ཡུལ་ནི་ཤར་ཕྱོགས་ཛ་གོ་ཡིན། ཕ་ནི་བྲམ་ཟེ་གསལ་བ་ཡིན། མ་ནི་བྲམ་ཟེ་གསལ་ལྡན་མ། སྲིང་མོ་བྲམ་ཟེ་གསལ་ལྡན་ཏེ། ད་ངེ་གི་གཡུས་འདི་ཤར་ཕྱོགས་ཛ་གོ་ཟེར་མི་འདི་ཁ་ལས་ཨིན། ཨ་པ་འདི་བྲམ་ཟེ་གསལ་བ་ཟེར་སླབ་ཨིན། ཨའི་འདི་བྲམ་ཟེ་གསལ་ལྡན་ཟེར་སླབ་ཨིན། ང་རའི་སྲིངམོ་འདི་བྲམ་ཟེ་གསལ་ལྡན་ཟེར་སླབ་ཨིན་ཟེར། ང་རང་བྲམ་ཟེ་གསལ་ཡིན། ཤིང་འདི་ཤ་བའི་སྡོང་པོ་ཡིན། མ་ཡི་ནོར་ཆེན་སྐྱོང་བ་ཡིན། ཡི་གེ་ལམ་ནི་དམ་ཆོས་བྱེད་ཟེར། ང་རང་གི་མིང་འདི་བྲམ་ཟེ་གསལ་ཟེར་སླབ་ཨིན། ཤིང་འདི་ཤིང་ཤ་བ་ཟེར་མི་འདི་ཨིན། ཏེ་མ་ཧེ་གི་བདག་འཛིན་འཐབ་འཚོ་སྐྱོང་འབད་འབད་མི་འདི་རྒྱུ་ནོར་ལོངས་སྤྱོད་ཀྱི་དོན་དག་ལུ་བདག་འཛིན་འཐབ་ཨིན། ཡི་གུ་ལྷག་སྟེ་སྦེ་དམ་པའི་ཆོས་འབད་བར་འགྱོ་ནི་ཟེར་སླབ་ད། ད་ཨ་ནི་བུམོ་འདི་ད་མཁའ་འགྲོ་མ་ཨིན་མི་མོ་ཙིགཔ་ཟ་སྟེ་ཅི་ཟེར་མས། ཏེ་ཙིགཔ་ཟ་ཞིནམ་ལས་དེ་སྦེ་མེན། ཁྱོད་ཀྱི་གཡུས་ཤར་ཕྱོགས་ཛ་གོ་མེན། ཨའི་འདི་བྲམ་ཟེ་གསལ་བ་མེན། ཨ་ནི་སྦེ་སླབ་མས་ཟེར། ཏེ་དེ་ལས་ཏི་ལི་པ་གིས་ཏི་ལི་པ་འདི་ཁར་ཨ་ལུ་སྦེ་བཞུགས་པའི་སྐབས་དེ་འབད་བ་ཅིན་ག་དེ་སྨོ་ཟེར་དྲིཝ་ད། ཨ་ནི་ད་ཨམ་སྲུ་མཁའ་འགྲོ་མ་ཨིན་མི་དོན་དག་ལུ་ཨ་ནི་ཨམ་སྲུ་འདི་གིས་ཡུལ་ནི་ནུབ་ཕྱོགས་ཨུ་རྒྱན་ཡིན། ཕ་ནི་བདེ་མཆོག་འཁོར་ལོ་སྟེ། མ་ནི་རྡོ་རྗེ་རྣལ་འབྱོར་མ། སྲིང་མོ་ང་ཡི་བདེ་སྟེར་མ། ཁྱོད་ཀྱི་གཡུས་འདི་ནུབ་ཕྱོགས་ཨུ་རྒྱན་གྱི་ཡུལ་མཁའ་འགྲོ་མའི་གི་གླིང་འདི་ཨིན། ཁྱོད་ཀྱི་ཨ་པ་འདི་དཔལ་བདེ་མཆོག་འཁོར་ལོ་སྡོམ་པ་ཨིན། ཁྱོད་ཀྱི་ཨའི་འདི་རྗེ་བཙུན་རྡོ་རྗེ་རྣལ་འབྱོར་མ་ཨིན། ཁྱོད་ཀྱི་སྲིངམོ་འདི་ང་ཨིན། ངེ་གི་མིང་འདི་བདེ་སྟེར་མ་ཟེར་སླབ་ཨིན། མིང་པོ་པཉྩ་པ་ཎི་གིས། བྱང་ཆུབ་ཤིང་གི་ནགས་ཚལ་དུ། ཉམས་མྱོང་མ་ཧེ་སྐྱོང་བ་ན། སྙན་བརྒྱུད་ཡི་གེ་མེད་པ་ནི། དྲི་མེད་མཁའ་འགྲོའི་ལམ་ཨིན། ཏེ་ཕོ་རྒནམ་པཉྩ་པ་ཎི་ཁྱོད་ད་བྱང་ཆུབ་ཤིང་གི་ནགས་ཚལ་ནང་ལུ་ཏེ་ད་ཉམས་མྱོང་སྐྱོང་ནི་གི་མནོ་བསམ་ཡོད་པ་ཅིན་ཏེ་སྙན་བརྒྱུད་ཀྱི་ཟབ་ཆོས་ཏེ་ཡི་གུ་མེད་མི་འདི་ཚུ་ཏེ་མཁའ་འགྲོ་གི་ཕྱག་ལུ་ཡོད་ཟེར་ཨ་ནི་སྦེ་ཏེ་མཁའ་འགྲོ་མ་འདི་གིས་ཨ་ནི་སྦེ་གསུངམ་མས་ཟེར། ཏེ་དེ་ལས་ཏི་ལི་པ་གིས་ཨ་ནི་མཁའ་འགྲོ་མ་འདི་ལུ་དེ་འབད་བ་ཅིན་ད་ཨ་ནི་སྙན་བརྒྱུད་ཟབ་ཆོས་གནམ་མེད་ས་མེད་གདམས་ངག་ཟབ་ཏོག་ཏོ་སྙན་བརྒྱུད་ཀྱི་ཆོས་ཡི་གུ་མེད་པ་འདི་ཏེ་ད་ང་གིས་ལེན་ཚུགས་ག་ཟེར་སླབ་ད་ལུ། དེ་ལས་མཁའ་འགྲོ་མ་འདི་གིས་ལུང་བསྟན་དམ་ཚིག་ལྡན་པ་ཡི། སྤྲུལ་པ་ཁྱོད་ཀྱིས་བླངས་ན་ལེན། ད་ལུང་བསྟན་དང་དམ་ཚིག་ལྡན་པའི་གི་སྤྲུལ་སྐུ་ཁྱོད་ཀྱིས་ལེན་པ་ཅིན་ལེན་ཚུགས་ཟེར་མཁའ་འགྲོ་མ་འདི་གིས་དེ་སྦེ་གསུངས། དེ་ལས་གྲུབ་ཆེན་ཏི་ལི་པ་གིས་ད་ཨ་ནི་མཁའ་འགྲོ་མའི་གི་ཕྱག་ལུ་ཡོད་པའི་གི་སྙན་བརྒྱུད་ཀྱི་ཟབ་ཆོས་གདམས་ངག་འདི་ཚུ་སྟོན་པ་ལུ་ག་ཅི་དགོ་ག་ཟེར་དྲིཝ་ད་ལུ། ཏེ་ད་མཁའ་འགྲོ་མ་འདི་གིས་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ། ཏེ་དེ་ལས་རྩ་བཞི་གཟུངས་ཟེར་མི་གི་ལྡེ་མིག་ཨ་ནི་གསུམ་དགོ་ཟེར་ཨ་ནི་སྦེ་སླབ་སྦེ་ཡར་སོ་ཡི་ཟེར་མས། ཨ་ནི་མཁའ་འགྲོ་མ། དེ་ལས་ཁོ་རའི་གི་ཁྱིམ་ནང་ལུ་འོང་སྦེ་ད་ཏི་ལི་པ་གིས་ཏི་ལི་པ་ཨ་ལུ་སྦེ་བཞུགས་དོ་མས་སྨོ། ཁོ་རའི་ཁྱིམ་ནང་ལུ་འོང་སྦེ་ཏེ་ཁོ་རའི་ཨའི་དང་ཨ་པ་ལུ་ཨ་ནི་ཨམ་སྲུ་ཅིག་དང་ཕྱད་ཅི། ཨམ་སྲུ་འདི་གིས་ཨ་ནི་སྦེ་སླབ་མས། ཨ་ནི་སྦེ་སླབ་མས། ལོག་ཐོན་ཅི་ལོ་སྨོ་ཡར་སོ་ཡི་ཟེར། ཏེ་ཨམ་སྲུ་གིས་ལོ་རྒྱུས་འདི་ཚུ་ཏེ་ག་ར་སླབ་ལོ་ཨིན་པས། ད་ག་ཅི་ལོ་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་བཞི་གཟུངས་ཟེར་མི་གི་ལྡེ་མིག་ཡོད་པ་ཅིན་ཏེ་ད་མཁའ་འགྲོ་མ་འདི་ཚུ་གི་ལག་པ་ལས་ཏེ་ཡི་གུ་མེད་པའི་གི་སྙན་བརྒྱུད་ཀྱི་ཟབ་ཆོས་འདི་ཚུ་ཞུ་ཚུགས་ཟེར་དེ་སྦེ་སླབ་དོ་ཟེར་ཨའི་ཨ་པ་ལུ་ཨ་ནི་སྦེ་སླབ་ད་ལུ། ཏེ་ཨའི་དང་ཨ་པ་གིས་ད་ཤེལ་གྱི་ཟམ་ག་ཅི་ལོ་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་བཞི་གཟུངས་ཟེར་མི་གི་ལྡེ་མིག་འདི་ཚུ་བྱིན་སྦེ་ད་ཁྱོད་ར་སོང་ཟེར་སླབ་མས་ཟེར་མས། དེ་ལས་ཏི་ལི་པ་གིས་འགྱོཝ་ད་ལུ་ད་ཨ་ནི་གསུམ་བསྣམས་སྦེ་འགྱོ་ཞིནམ་ཡུདཔ་ཐེངས་ཅིག་ལུ་ཕར་གྲུབ་ཆེན་ཕར་ཨུ་རྒྱན་གྱི་ཡུལ་ནང་ལུ་ལྷོད་སོ་ཡི་ཟེར་མས། མཁའ་འགྲོ་མ་འདི་ཚུ་བཞུགས་ས་གི་གནས་ཨུ་རྒྱན་གྱི་ཡུལ་ནང་ལྷོད་སོ་ཡི། ད་ཨ་ནི་ཨུ་རྒྱན་གྱི་ཡུལ་ནང་ལུ་ལྕགས་རི་ཏེ་དེ་ལས་མར་ཆུ་འགྱོ་ས་བཟུམ་རིམ་པ་བདུན་ཡོད་དོ་མས། ད་ཨ་ནི་གི་སྦུག་ན་ལུ་ཏེ་དཔལ་ཧེ་རུ་ཀའི་རང་བྱུང་གི་གཙུག་ལག་ཁང་འདུག་ཟེར་མས། ད་ཨ་ནི་ལྕགས་རི་འོབས་རིམ་པ་བདུན་གྱི་བརྒལ་འགྱོཝ་ད་ལུ་དེའི་སྦུག་ལུ་ད་དཔལ་ཧེ་རུ་ཀ་རང་བྱུང་གི་ལྷ་ཁང་ཡོད་ས་ལུ་ལྷོད་ཡོད་མས། ད་དེའི་སྦོ་ལོགས་ཁར་ལྷོད་ཡོད་མས། ད་ཨ་ནི་དཔལ་ཧེ་རུ་ཀའི་རང་བྱུང་ཡོད་ས་གི་ས་གནས་དེ་གི་མིང་ལུ་དྷརྨ་གཉྫ་ཟེར། ཨུ་རྒྱན་དྷརྨ་གཉྫ་ཟེར་ཨིན་མས། ད་ཨ་ནི་གི་སྦོ་ལོགས་ཁར་ལྷོད་ཡོདཔ་ཨིན་ཟེར་མས། དེ་ལས་ཨ་ནི་ད་ཨུ་རྒྱན་དྷརྨ་གཉྫ་གི་ལྷ་ཁང་གི་སྦོ་ལོགས་ཁར་ལྷོདཔ་ད་ལུ་ད་ཟ་བྱེད་ཀྱི་མཁའ་འགྲོ་མ་ཟེར་མཁའ་འགྲོ་མ་ལེ་ཤ་ཡོདཔ་སྨོ། ད་ཟ་བྱེད་ཀྱི་མཁའ་འགྲོ་མ་འདི་ཨིན་མས། ད་མི་ཚུ་འདི་ཚུ་ཟ་ཤ་ཟ་ཁྲག་འཐུང་མི་མི་ཏེ་ཟ་བྱེད་ཀྱི་མཁའ་འགྲོ་མ་འདི་ཚུ་འཛོམས་ཏེ་སྦེ་ད་ཟ་བྱེད་ཀྱི་མཁའ་འགྲོ་མ་འདི་ཚུ་གིས་ཏི་ལི་པ་ལུ་དེ་སྦེ་ཞུཝ་མས་ཟེར། བདག་ཅག་ཟ་བྱེད་མཁའ་འགྲོ་སྟེ། ཤ་ལ་ཟ་ཞིང་ཁྲག་ལ་རྔམ་ཟེར། ད་ང་བཅས་ཟ་བྱེད་ཀྱི་མཁའ་འགྲོ་མ་ཨིན། ཤ་ཟཝ་ཨིན། ཁྲག་ལུ་དགའ་ཟེར་སླབ་སྦེ་ཏེ་གནམ་མེད་ས་མེད་འདྲོག་སི་སི་ཆོ་འཕྲུལ་འདྲ་མི་འདྲ་སྟོནམ་མས་ཟེར། ཏེ་ཨ་ནི་སྦེ་སྟོནམ་ད་ལུ་གྲུབ་ཆེན་ཏི་ལི་པ་གིས་མི་འཇིགས་མཁའ་འགྲོ་དུ་མས་ཀྱང་། ང་ཡི་བ་སྤུའི་རྩེ་མི་གཡོ་ཟེར། ཁྱེད་ག་དེ་སྦེ་འབད་དགོ་རུང་འབད་ས་ཅི་རུང་ང་དེ་ལུ་འདྲོག་མི་ཚུགས། འདྲོག་ནི་མེད། ཁྱེད་མཁའ་འགྲོ་མ་ག་དེམ་ཅིག་ཡོད་ས་ཅིག་རུང་ཁྱེད་ཀྱིས་ག་དེ་སྦེ་འབད་ས་ཅིག་རུང་ཆོ་འཕྲུལ་ག་དེ་སྦེ་སྟོན་ས་ཅིག་རུང་ངེ་གི་སྐུ་གཟུགས་ཀྱི་བ་སྤུ་ཅིག་ར་ཁྱེད་ཀྱིས་སྤར་མི་ཚུགས་ཟེར། ད་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངས་ཏེ་སྦེ་མཁའ་འགྲོ་མ་འདི་ཚུ་གཟི་བརྗིད་ཨིན་པས། མཛེས་མཛེས་ཨིན་པས།